ལགས་སོ། ད་དོ་རུང་ལོག་སྟེ་ནཱ་ལས་མར་ང་བཅས་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་འདི་ཚུ་དང་གཅིག་ཁར་ལུ་ཏེ་དྲི་བ་དྲིས་ལན་གྱི་ལས་རིམ་འདི་ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་མར་དར་དཀར་ན་རྫོང་ཁག་གི་ཁ་ཐུག་ལས་ཨིན་ཟེར་ཞུ་ནི་ལགས། ད་འདི་ང་བཅས་དྲི་བ་དྲིས་ལན་གྱི་ལས་རིམ་འདི་ཏེ་ད་ད་ཞག་ཁམས་ཅིག་ཁ་ལས་ར་འགོ་བཙུགས་ཏེ་གི་སྦེ་ཏེ་ཕྱི་རུ་གི་ཆུ་ཚོད་7 དང་ 8 ལུ་ཏེ་མི་ངོམ་གཉིས་གཉིས་རེ་ང་བཅས་ཀྱིས་དྲི་བ་དྲིས་ལན་འབད་དེ་གི་སྦེ་ཕུལ་དོ། ཏེ་དེ་སྦེ་ཕུལ་དགོ་མི་འདི་ང་ར་ཁ་ཐུག་ལས་ད་ལོགས་སུ་སྦེ་ཞུ་དགོཔ་རྩ་དང་སྤུ་ལས་ར་མེད། དེ་སྦེ་ཕུལ་དགོ་པའི་གི་དོན་དག་ཚུ་ཏེ་ད་ང་བཅས་ར་ཆ་རོགས་ཚུ་གི་ཁ་ཐུག་ལས་ཏེ་དེ་མ་ཚད་ང་ར་གི་ཁ་ཐུག་ལས་ལས་རིམ་འདི་ཕུལཝ་ད་ཏེ་ཡང་བསྐྱར་དེ་སྦེ་ཞུ་སྟེ་གི་སྦེ་ར་ཡོད། ཏེ་ད་དེ་འབདཝ་ལས་བརྟེན་ཏེ་གི་སྦེ་ལོགས་སུ་ཞུ་དགོཔ་མིན་འདུག་ཟེར་ཞུ་ནི་ལགས། ད་འདི་ང་བཅས་ར་གི་མི་སེར་ཆ་ཁྱབ་ལུ་ཏེ་ད་དང་འདོད་ཅན་གྱི་མི་ངོམ་འདི་ཚུ་རང་སོ་སོའི་གི་རྫོང་ཁག་ནང་ལུ་མི་ངོམ་ག་དང་ག་ཨིན་ན་ཏེ་འདི་ཚུ་གི་ཏེ་ད་ལྕོགས་གྲུབ་དང་ཁོང་གི་ཏེ་ད་ཁྱད་ཚད་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་འཇོན་ཐང་ག་དེ་སྦེ་ཡོད་ག་འདི་ཚུ་མ་པ་ག་ར་གིས་རང་སོ་སོའི་གི་རྫོང་ཁག་གི་ཏེ་དང་འདོད་ཅན་གྱི་མི་ངོམ་ཨིནམ་ལས་བརྟེན་ཏེ་གི་སྦེ་ཁྱོད་ར་གིས་ག་དེམ་ཅིག་མཁྱེན་པའི་ཁར་ལུ་དོ་རུང་ཏེ་ནཱ་ང་བཅས་བརྡ་བརྒྱུད་ནང་ལས་བརྒྱུད་དེ་གི་སྦེ་འབད་ཡོད་ག་ལས་ག་ར་གིས་ཏེ་དོ་རུང་དེ་ནང་ལུ་མཁྱེན་ཚུགས་ནི་གི་དོན་ལུ་འབད་དེ་གི་སྦེ་ང་བཅས་ཁ་ཐུག་ལས་ལས་རིམ་དེ་སྦེ་ཕུལ་མི་འདི་དེ་ལས་བརྟེན་ཏེ་གི་སྦེ་ཨིན། ད་ད་རེས་ཀྱི་འདི་ནང་ལུ་ང་བཅས་ར་ནཱ་དར་དཀར་ན་རྫོང་ཁག་གི་ནང་ལས་ཏེ་རྒེད་འོག་འབད་བ་ཅིན་དཀར་ན་རྒེད་འོག་ཨིན་པས། ཏེ་དཀར་ན་རྒེད་འོག་ནང་ལས་མོ་ར་གི་མཚན་འདི་ཕྱག་རྡོར་དབངམོ་ཟེར་ཞུཝ་ཨིན་པས་ཟེར་ཞུ་ནི་ལགས། ཏེ་ད་ད་རེས་ཕྱག་རྡོར་དབངམོ་གིས་ང་བཅས་ར་གི་ད་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་ཡོངས་བསྡོམས་ཀྱི་ཧ་ལམ་ང་བཅས་ནང་ལུ་ཐོ་བཀོད་ལྷོད་མི་དང་འཁྲིལཝ་ད་ཅིག་འབད་བ་ཅིན་165དེ་ཅིག་གི་རྩིས་ཨིན་པས། རྫོང་ཁག་21གི་ནང་ལས་ལགས། 165གི་ནང་ལས་ཏེ་ད་དར་དཀར་ན་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་རྒེད་འོག་14གི་ནང་ལས་ཏེ་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་འདི་21དེ་ཅིག་ཐོན་ཏེ་གི་སྦེ་འདུག། ཏེ་དེ་ནང་ལས་ཏེ་ད་ཨམ་སྲུ་ཁོང་གཉིས་དེ་ཅིག་ཏེ་ད་ང་བཅས་ར་དར་དཀར་ན་རྫོང་ཁག་ནང་ལས་ཡོདཔ་འོང་ནི་མས། ཏེ་ད་ལྟོ་ང་ར་གིས་ཏེ་ཏན་ཏན་སྦེ་ཞུ་ནི་མེད། ད་མར་ནཱ་ཕྱག་རྡོར་མོ་ར་གི་ཁ་ཐུག་ལས་ཞུ་ནི་འོང་། ད་ཨ་ནི་འབདཝ་ད་ད་ད་རེས་ང་བཅས་ཀྱི་རྒྱང་བསྒྲགས་ལས་འཛིན་འདི་ནང་ལུ་ཏེ་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་ཏེ་ད་ཐོན་ཏེ་གི་སྦེ་འོང་མི་ཚུ་གི་གྲས་ལས་ཏེ་འགོ་དང་པ་ཕྱག་རྡོར་དབངམོ་ད་རེས་ཏེ་མོ་གིས་ཨམ་སྲུ་གི་གྲས་ཁ་ལས་དང་འདོད་ཅན་གྱི་མི་ངོམ་དང་པ་སྦེ་ཏེ་ད་རེས་ང་བཅས་ཀྱི་ལས་རིམ་ནང་ལུ་ཏེ་ད་བྱོན་གནང་མི་འདི་ལུ་ང་བཅས་ཀྱི་ཁ་ཐུག་ལས་དམིགས་བསལ་གྱིས་སྦེ་ར་ཏེ་ཕྱག་རྡོར་དབངམོ་ལུ་གནམ་མེད་ས་མེད་བཀྲ་ཤིས་བདེ་ལེགས་སྦོམ་སྦེ་ར་ཡོད་ཟེར་ཞུ་ནི་དང་གཅིག་ཁར་ལུ་ད་དང་པ་ནཱ་ཕྱག་རྡོར་དབངམོ་ཁྱོད་ར་གི་ཁ་ཐུག་ལས་ངོ་སྤྲོད་ཅིག་ང་བཅས་ར་མི་མང་ལུ་ཚར་གཅིག་གསུང་བཀའ་དྲིན་བསྐྱང་གནང་ཟེར་ལགས། བཀའ་དྲིན་ཆེ་ལགས་ལེགས་སྦེ། ད་རེས་རྒྱང་མཐོང་གཟིགས་ཏེ་བཞུགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་དར་དཀར་ན་རྫོང་ཁག་གི་རྒེད་འོག་14གི་མི་སེར་ཚུ་ལུ་སྐུ་གཟུགས་བཟང་པོ་དང་བཅསཔ་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ཏེ་ངེའི་ངོ་སྤྲོད་འདི་ད་ལྟོ་ནཱ་ལས་སྦེ་གི་མ་བཏུབ་བཏུབ་སྦེ་གསུང་གནང་སྟེ། ཏེ་ད་རུང་ང་ར་ངོ་སྤྲོད་མདོར་བསྡུས་སྦེ་ཞུ་རོགས་ཅིག་འབད་བ་ཅིན་ངེའི་མིང་འདི་ཕྱག་རྡོར་དབངམོ་ཟེར་སླབ་ཨིན་ལགས། ཏེ་ང་ར་གཡུས་འདི་ཁ་སྒོ་ཅན་རྒེད་འོག་འབད་བ་ཅིན་དཀར་ན་རྒེད་འོག་ལས་ཨིན་ཟེར་ཞུ་ནི། ཏེ་ད་ཅི་ནཱ་ལས་སྦེ་གི་གསུངས་དེ་བ་ལགས། ང་བཅས་འདི་ཅིག་གནམ་ལོ་2018གི་རྒྱལ་ཡོངས་ཚོགས་སྡེ་གི་དང་འདོད་ཅན་གྱི་མི་ངོམ་སྦེ་དེ་སྦེ་ཐོན་མི་ང་བཅས་རྫོང་ཁག་ནང་ལུ་ཡོངས་བསྡོམས་ཀྱི་21ཡོད་ཟེར་ཞུ་ནི་ལགས། ཏེ་21ཡོད་མི་ནང་ལས་ཏེ་བཅའ་མར་གཏོགས་མི་ཨམ་སྲུ་བུ་ཚུ་ང་ར་རྐྱངམ་ཅིག་ཨིན་ལགས། ང་བཅས་ར་ནཱ་རྫོང་ཁག་ནང་ལས་ལགས། ཏེ་ད་ང་ར་གི་ཤེས་ཚད་སྐོར་ལས་ཞུ་རོགས་ཅིག་འབད་བ་ཅིན་ཏེ་ང་ར་ཤི་ལོང་མཐོ་རིམ་སློབ་གྲྭ་ནང་ལས་ཏེ་ཚོང་འབྲེལ་བདག་སྐྱོང་ནང་ལས་སྦེ་ད་ཨིང་སྐད་ནང་ཞུ་བ་ཅིན་Bachelor of Business Administration ཟེར་ལགས། ད་ཨ་ནཱ་ལས་མཐར་འཁྱོལ་ཟེར་ཞུ་ནི། ཏེ་ང་གིས་མཐོ་རིམ་ཤེས་ཚད་འདི་མཐར་འཁྱོལ་ཞིནམ་ལས་ལོ་ངོ་དྲུག་དེ་ཅིག་ང་གིས་སྒེར་སྡེ་ནང་ལུ་ལཱ་འབད་དེ་གིས་ཉམས་མྱོང་སྦོམ་སྦེ་ར་ཐོབ་ཅི་ཟེར་ཞུ་ནི་ལགས། ཏེ་ལོ་ངོ་དྲུག་ཟེར་ཞུཝ་ད་ལུ་ད་ལོ་ངོ་གཉིས་དེ་ཅིག་ང་གིས་སྒེར་སྡེ་གི་བརྡ་བརྒྱུད་ནང་ལུ་གནས་ཚུལ་བསྡུ་ལེན་པ་སྦེ་ཕྱག་ཞུ་ཡི་ལགས། དེ་ལས་འདི་དང་འདྲཝ་སྦེ་ང་གིས་ལོ་གསུམ་དེ་ཅིག་ཏེ་ང་བཅས་ར་གི་ཨིང་སྐད་ནང་འབད་བ་ཅིན་ཧོསི་པི་ཊ་ལི་ཊི་ཨིན་ཌསི་ཊི་ཟེར་ལགས། ཨ་ནཱ་ལུ་ཏེ་འཛིན་སྐྱོང་པ་སྦེ་ཕྱག་ཞུ་ཡི་ལགས། དེ་ལས་ལོ་ངོ་གཅིག་དེ་ཅིག་ལམ་མ་ལམ་ཅིག་ཏེ་ང་གིས་ང་བཅས་ཨི་ཝེནཊ་མེ་ནེཇ་མེནཊ་ཀམ་པ་ནི་ཟེར་ལགས། བཅའ་སྒྲིག་གི་ལས་སྡེ་ནང་ལུ་ཏེ་ཚོང་འབྲེལ་གྱི་འགོ་དཔོན་སྦེ་ཕྱག་ཞུ་ཅི་ཟེར་ཞུ་ནི་ལགས། ལགས་སོ། ལགས་སོ། ཕྱག་རྡོར་དབངམོ་གིས་ད་མཐོ་རིམ་ཤེས་ཚད་མཐར་འཁྱོལ་གྱི་ཤུལ་ལས་བརྡ་བརྒྱུད་ནང་ལུ་ཕྱག་ཞུ། ཏེ་དེ་ལས་འདི་དང་འདྲཝ་སྦེ་ཏེ་ཁྱོད་ར་གི་ཧེ་མ་གི་ཤེས་ཚད་ཀྱི་ཉམས་མྱོང་དང་འཁྲིལ་ཏེ་གིས་སྦེ་ཚོང་འབྲེལ་གྱི་ས་གོ་ནང་ལུ་ཏེ་ད་ཕྱག་ཞུ་སྟེ་གིས་སྦེ་ད་ད་རེས་རྒྱལ་ཡོངས་ཚོགས་སྡེ་གི་ནང་ལུ་ཏེ་དང་འདོད་ཅན་གྱི་མི་ངོམ་གྱི་གྲངས་སུ་ལུ་ཏེ་ད་བཅའ་མར་གཏོགས་ཏེ་གིས་སྦེ་ད་དར་དཀར་ན་རྫོང་ཁག་ནང་ལས་21གི་གྲངས་སུ་ལས་ཨམ་སྲུ་ཁྱོད་ར་རྐྱངམ་གཅིག་གིས་ཏེ་ད་བཅའ་མར་གཏོགས་ཏེ་གིས་སྦེ་འོང་མི་འདི་ལུ་ཏེ་ང་བཅས་ཁ་ཐུག་ལས་གནམ་མེད་ས་མེད་ཏེ་ཡིད་ཆེས་དང་ཏེ་ངལ་རངས་ཏེ་གནམ་མེད་ས་མེད་སྦོམ་སྦེ་ར་བྱུང་ཡི་ཟེར་ཞུ་ནི། ད་ཁྱོད་ར་གིས་དེ་བཟུམ་གདོང་ཁར་ཐོན་ཏེ་གིས་སྦེ་འབད་ཞིནམ་ད་རྒྱལ་ཡོངས་ཚོགས་སྡེ་གི་ཏེ་དང་འདོད་ཅན་གྱི་མི་ངོམ་སྦེ་ཐོན་མི་འདི་ཏེ་ད་དོན་དག་ཅིག་ཡོདཔ་འོང་། ཏེ་ད་ཡོདཔ་ཅིག་ མི་ངོམ་ད་ཁལ་གཅིག་གཅིག་ཨིན་པས། རྫོང་ཁག་གཅིག་གི་ནང་ལས་ར་དར་དཀར་ན་རྫོང་ཁག་གཅིག་གི་ནང་ལས་ར་ཏེ་ཁྱོད་ར་ཨམ་སྲུ་བུ་ཚུ་ཅིག་ཨིན་པའི་ཁར་ལུ་ཁྱོད་ར་གིས་ཨ་ནི་སྦེ་གདོང་ཁར་ཐོན་ཏེ་གིས་སྦེ་དང་འདོད་ཅན་གྱི་མི་ངོམ་སྦེ་ཐོན་འོངམ་ད་ལུ་ཏེ་ག་དེམ་ཅིག་གི་ཐུགས་བཞེད་གནང་སྟེ་གིས་སྦེ་ཐོན་ཐོནམ་ཨིན་ན། དེ་གིས་ས་གོ་ནང་ལུ་བཅའ་མར་གཏོགས་ནི་གི་ཐུགས་བཞེད་དེ་ག་ཅི་ལས་བརྟེན་ཏེ་གནང་བཞེསཔ་ཨིན་ན། ཨ་ནེམ་ཅིག་ང་བཅས་ལུ་གསུང་བཀའ་དྲིན་བསྐྱང་གནང་ལགས། ཏེ་དྲི་བ་འདི་ནི་ཆ་རོགས་ཚུ་གིས་ཞུ་དོ་བཟུམ་སྦེ་ར་སྤྱིར་བཏང་ག་ར་ཅོག་ར་གཅིགཔ་སྦེ་ར་ཨིན། ལགས་བཀའ་དྲིན་ཆེ་ལགས། ད་ང་ད་དེ་སྦེ་གདོང་ཁར་ཐོན་ད་བཅའ་མར་གཏོགས་དགོ་པའི་དོན་དག་སྦོམ་འདི་ར་ཏེ་ད་དང་པ་ང་ར་གི་ཕ་མའི་སྐབས་སུ་ལས་ར་ཏེ་སྐྱེས་ས་སྦོམ་ས་ང་བཅས་ར་དར་དཀར་ན་ལུ་ཨིན་ནི་འདི་གིས་ཏེ་དར་དཀར་ན་གི་གནས་སྟངས་ག་དེ་སྦེ་ཡོད་ག་སྟབས་བདེཝ་མ་བདེཝ་ག་དེ་སྦེ་ཡོད་ག་འདི་ཚུ་ག་ར་ང་གིས་ཧ་གོ་ནི་འདི་གིས་དང་པ་འདི་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ང་ར་མཐོ་རིམ་ཤེས་ཚད་མཐར་འཁྱོལ་ཞིནམ་ལས་ཏེ་ལོ་ངོ་དྲུག་དེ་ཅིག་ང་གིས་སྒེར་སྡེ་ནང་ལུ་ཕྱག་ཞུ་སྟེ་གིས་ཏེ་སྒེར་སྡེ་འདི་གི་ནང་ལུ་སྟབས་བདེཝ་མ་བདེཝ་ག་ཅི་ཡོད་ག་འདི་ནང་ལུ་བཅོ་ཁ་རྐྱབ་དགོཔ་ག་ཅི་འདུག་ག་འདི་ཚུ་ང་གིས་ལེགས་ཤོམ་སྦེ་ཧ་གོ་ནི་འདི་གིས་གཉིས་པམ་འདི་འདི་ཨིན་ཟེར་ཞུ་ནི། ཏེ་གསུམ་པ་ཟེརཝ་ད་ལུ་ཏེ་ང་ར་ད་ལོ་ན་ཚ་ལས་འབད་བ་ཅིན་རྒན་ཤོས་ཀྱི་གྲལ་ཁར་ཡང་མ་ཚུད་པར་དེ་ལས་ད་ན་གཞོན་གྱི་གྲལ་ཁར་ཡང་མ་ཚུད་པར་འབད་ནི་འདི་གིས་ཏེ་འདི་གི་བར་ན་ཀུམ་ཅིག་ཁར་འབད་ནི་འདི་གིས་ད་ན་གཞོན་གྱི་གནས་སྟངས་ད་ང་ར་ན་གཞོན་ལས་སྦེ་བརྩི་ནི་འདི་གིས་ལགས། ཏེ་ན་གཞོན་གྱི་གནས་སྟངས་སྟབས་བདེཝ་མ་བདེཝ་ཁོང་ལུ་ག་ཅི་ཡོད་སྨོ་ཟེར་བ་ཅིན་ད་ལྟོ་ང་བཅས་ར་གིས་ག་ར་གིས་མ་ཤེསཔ་དང་མ་མཁྱེནམ་ག་ཡང་མེད་ལགས། ད་ལྟོ་ག་ར་ཏེ་ལཱ་གཡོག་གི་དཀའ་ངལ་གྱིས་མེན་སྨོ་ལགས། ན་གཞོན་ཚུ་གིས་ཏེ་འདི་ཚུ་གི་སྐོར་ལས་ཏེ་ང་གིས་ཧ་གོ་ནི་འདི་གིས་ཏེ་གསུམ་པམ་འདི་ཨིན་ཟེར་ཞུ་ནི། ཏེ་བཞི་པ་ཟེརཝ་ད་ལུ་ཏེ་ང་ར་ཨམ་སྲུ་བུ་ཚུ་ཅིག་འབད་ཏེ་ཨ་ལུ་གི་ཨའི་ཅིག་འབད་འབད་ནི་འདི་གིས་ཨམ་སྲུ་དང་ཨ་ལུ་ཚུ་གི་དཀའ་ངལ་ག་ཅི་ར་ཐོབ་སྟེ་ཡོད་ག་འདི་ཚུ་ང་གིས་ལེགས་ཤོམ་སྦེ་ར་ཧ་གོ་ཟེར་ཞུ་ནི་ལགས། ཏེ་ང་གི་དོན་དག་བཞི་པམ་འདི་འདི་ཨིན་ཟེར་ཞུ་ནི། ལགས་སོ། ད་ཕྱག་དོམ་གྱི་ཚོགས་སྡེ་ནང་ལུ་བཅའ་མར་གཏོགས་དགོ་མི་གི་དོན་དག་འདི་ཏེ་གནམ་མེད་ས་མེད་ཁག་ཆེ་ཏོག་ཏོ་ཙང་ཙ་ར་ཨིན་པས། ཁག་བཞི་ལུ་དབྱེ་སྟེ་གིས་སྦེ་གཅིག་འདི་དར་དཀར་ན་རྫོང་ཁག་གི་གནས་སྟངས། དེ་ལས་གཉིས་ཟེརཝ་ད་ལུ་སྒེར་སྡེ་གི་ཁ་ཐུག་ལས། གསུམ་ཟེརཝ་ད་ལུ་ན་གཞོན་དང་འབྲེལ་བའི་གི་ཁ་ཐུག་ལས། དེ་ལས་གཅིག་ཁག་ཆེ་ཤོས་ང་བཅས་ར་ཨམ་སྲུ་དང་ཨ་ལུ་གི་ཏེ་དེ་བཟུམ་མའི་གི་སྐོར་ལས་ནཱ་གིས་ཐུགས་ཚ་གྱང་སྦོམ་སྦེ་ར་བཞེས་ཏེ་གིས་སྦེ་ད་རེས་བཅའ་མར་གཏོགས་ཏེ་གིས་སྦེ་དེ་གི་ཐབས་ལམ་དེ་གི་ཏེ་ད་དཀའ་ངལ་དེ་ཚུ་གི་གདོང་ལེན་འབད་ནི་འདི་ས་གོ་ཨ་ནི་བཟུམ་ཅིག་ནང་ལུ་ཏེ་བཅའ་མར་གཏོགས་ཏེ་གིས་སྦེ་འབད་བ་ཅིན་སེལ་ཚུགས་ནི་ཨིན་པས་ཟེར་ཐུགས་བཞེད་གནང་གནངམ་ཨིན་པས། ད་དང་པ་དར་དཀར་ན་རྫོང་ཁག་གི་རྒེད་འོག་14་ཨིན་པས། དེ་ནང་གི་གནས་སྟངས་ག་ཅི་བཟུམ་ཅིག་ལུ་བལྟ་སྟེ་གིས་སྦེ་ད་འདི་ཚུ་ང་ཏེ་ཁྱོད་ར་གིས་ཞུ་མི་དང་འཁྲིལ་ཏེ་གིས་སྦེ་ར་ཞུ་དགོ་པས། ད་ཨ་ནི་འབདཝ་ད་གནས་སྟངས་ག་ཅི་བཟུམ་ཅིག་ལུ་བལྟ་སྟེ་གིས་སྦེ་ཁྱོད་ཀྱིས་ཏེ་དེ་ནང་ལུ་གནས་སྟངས་ག་ཅི་བཟུམ་ཅིག་ཡོདཔ་མས་ན། ད་ང་བཅས་ཀྱི་དར་དཀར་ན་རྫོང་ཁག་རྐྱངམ་ཅིག་མེན་པར་རྫོང་ཁག་20་གི་ག་ར་གི་གནས་སྟངས་འདི་ཅོག་ར་འཐདཔ་ར་ཡོདཔ་འོང་ཟེར་མནོཝ་མས་ལགས། ད་ང་བཅས་དར་དཀར་ན་གི་རྫོང་ཁག་གི་ཐད་ཁར་ཨིན་པ་ཅིན་འདི་ད་ང་བཅས་ཀྱི་སྟབས་བདེཝ་མ་བདེཝ་འདི་ད་མང་ཤོས་ར་ད་ཨ་ནི་ང་བཅས་ཀྱི་སོ་ནམ་འདི་ཨིན་མས་སྨོ་ལགས། སོ་ནམ་ད་ཨེག་རི་ཀལ་ཅར་ཟེར་སྨོ་ལགས། ཏེ་ད་ང་བཅས་ཀྱི་ཨེག་རི་ཀལ་ཅར་འདི་ད་ང་བཅས་ཀྱི་རྒྱལ་ཁབ་འདི་རང་མགོ་རང་འདྲོངས་སྦེ་བཞག་དགོ་པ་ཅིན་ད་འདི་སོ་ནམ་འདི་ལུ་ང་བཅས་ཀྱིས་གཙོ་བཏོན་དགོ་པས་པ་ལགས། ཏེ་མདང་ཞག་ང་ཚར་གཅིག་གོམ་སྡེ་ལྟ་སྐོར་ནང་ལས་ཕར་འགྱོ། དེ་ལས་མི་སེར་འདི་ཚུ་གཅིག་ཁར་འབྲེལ་བ་འཐབ་སྦེ་བལྟཝ་ད་ལུ་ཏེ་ཁོང་ར་གཡུས་ཁ་གི་མི་འདི་ཚུ་གིས་འདི་རོགས་སོ་ནམ་གྱི་ནང་ལུ་སྤྲོ་བ་མེདཔ་འདི་མེན་པས་ཟེར་ཞུ་ནི། སྤྲོ་བ་འདི་འདུག་ལགས། རོགས་ག་ར་ལཱ་འདི་ཚུ་ག་ར་མ་བཏུབ་བཏུབ་སྦེ་རྩ་འགེངས་ཏེ་གིས་རོགས་གྲུབ་འབྲས་བཏོན་ཏེ་འདུག་ཟེར་ཞུ་ནི། དེ་འབདཝ་ད་ལུ་གྲུབ་འབྲས་བཏོན་ཏེ་འདུག་ཟེརཝ་ད་ལུ་ཁོང་གི་གྲུབ་འབྲས་འདི་ཏེ་ཕར་ད་ང་བཅས་ཨིང་སྐད་ནང་འབད་བ་ཅིན་མར་ཀེཊ་ཟེར་སྨོ་ལགས། ད་ཕར་མར་ཀེཊ་ནང་ལུ་ལྷོད་དགོ་པས་པ་ལགས། ཁོང་གི་མ་གི་ཚོང་འབྲེལ་འཐབ་སའི་ས་གོ་ནང་ལྷོད་དགོ་པས་པ་ལགས། ཏེ་ཨ་ནི་ཚོང་འབྲེལ་འཐབ་སའི་ས་གོ་ནང་ལུ་ཏེ་ཁོང་གིས་ལྷོད་མ་ཚུགས་པར་འབད་ནི་འདི་གིས་ཏེ་ཁོང་ར་གིས་ག་དེམ་ཅིག་རྩ་འགེངས་ཏེ་ལཱ་འབད་དེ་འབད་ཟེར་བཅུག་རུང་ཏེ་ཁོང་གི་གྲུབ་འབྲས་འདི་མར་གཡུས་ཁ་ར་ཏེ་ཉམས་ཏེ་འགྱོ་ནུག་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ད་ང་བཙག་འཐུ་གྲུབ་སྦེ་ཡར་སོང་པ་ཅིན་ཏེ་ང་གིས་བརྩོན་ཤུགས་འདི་ད་ཁོང་གིས་མ་གི་དཀའཝ་སྤྱད་དེ་གིས་ཡོད་མི་གི་སོ་ནམ་ནང་ལུ་གཙོ་བཏོན་ཏེ་གིས་ཡོད་མི་གྲུབ་འབྲས་འདི་ཚུ་ག་ར་ཏེ་ཁོང་ར་གིས་ང་བཅས་ཚོང་འབྲེལ་པ་བཟུམ་སྦེ་ཏེ་ད་ང་ར་གི་པ་ང་ར་གི་འགན་ཁུར་འདི་མེན་པས་སྨོ་ལགས། ད་ང་བཅས་ཀྱིས་འདི་འབད་དེ་འབད་ཟེར་བཅུག་རུང་ད་ང་ར་གིས་དུས་ཚོད་བཏོན་ཏེ་དུས་ཚོད་ལས་ལྷག་སྟེ་གིས་ཏེ་ང་གིས་དེ་ལུ་བརྩོན་ཤུགས་བསྐྱེད་དེ་གིས་ད་ང་ར་ཡང་ཏེ་ཚོང་འབྲེལ་གྱི་ནང་ལས་ཤེས་སའི་ནང་ལས་ཨིནམ་ལས་བརྟེན་ཏེ་གིས་འདི་ཚུ་གི་སྐོར་ལས་ང་མ་བཏུབ་བཏུབ་སྦེ་ཧ་གོ་ལགས། ཨ་ནི་གི་སྐོར་ལས་འདི། ཏེ་ཨ་ནི་འབད་ནི་འདི་གིས་ཏེ་འབྲེལ་བ་ག་དང་གཅིག་ཁར་འཐབ་སྦེ་འཐབ་པ་ཅིན་དྲག་ག་ཏེ་ལམ་སྟོན་པ་བཟུམ་སྦེ་བསྟན་ཏེ་གིས་ཁོང་གི་ཚོང་ཨ་ནི་ཁོང་གི་ད་གྲུབ་འབྲས་འདི་ལགས། ཕར་སོ་ནམ་གྱི་གྲུབ་འབྲས་འདི་ཚུ་འདི་ཕར་ཚོང་ནང་ལུ་ལྷོདཔ་སྦེ་ང་གིས་ཕྱག་ཞུ་ནི་ཟེར་ཞུ་ནི་ལགས། དེ་ལས་སྒེར་སྡེ་གི་ཁ་ཐུག་ལས་ཀྱི་འདི་ནང་ལུ་ག་ཅི་མཐོང་ཡི་ལགས། སྒེར་སྡེ་གི་ནང་ལས། ད་སྒེར་སྡེ་གི་ནང་ལུ་ཟེར་ཞུ་བ་ཅིན་ད་ང་ད་ལྟོ་ཚུན་ཚོད་ལོ་ངོ་དྲུག་དེ་ཅིག་ང་གིས་སྒེར་སྡེ་ནང་ལཱ་འབད་ཡི་སྨོ་ལགས། ད་སྒེར་སྡེ་ཟེར་སླབ་ད་ང་བཅས་ཀྱི་ནང་ལུ་ད་སྒེར་སྡེ་སྦོམ་ཡང་ཡོད་ཆུང་ཀུ་ཡང་ཡོད་སྨོ་ལགས། ཏེ་སྒེར་སྡེ་སྦོམ་ད་སྒེར་སྡེ་རོགས་ལཱ་ལེགས་ཤོམ་སྦེ་འབད་མི་འདི་ཚུ་ཡོད་ལགས། དེ་ནང་ད་ལས་སྒེར་སྡེ་ཆུང་ཀུ་ཆུང་ཀུ་འདི་ཚུ་ལུ་ཏེ་ང་བཅས་ཀྱིས་རྒྱབ་སྐྱོར་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི། དེ་ཚུ་ག་དེ་སྦེ་ཟེར་བ་ཅིན་ད་ལྟོ་ང་བཅས་ཀྱི་རྒྱལ་ཁབ་འདི་ ཡར་རྒྱས་དང་གོང་འཕེལ་འགྱོ་བའི་གི་གནས་སྟངས་ནང་ཨིན་པས་ལགས། ཏེ་ང་བཅས་ཀྱི་རྒྱལ་ཁབ་འདི་སྒྲིང་སྒྲི་སྦེ་བཟོ་ནི་ཟེར་བ་ཅིན་ང་བཅས་སྒེར་སྡེ་ལུ་རྒྱབ་སྐྱོར་འདི་འབད་དགོཔ་ཁག་ཆེ་ཟེར་ཞུ་ནི་ལགས། ག་ཅི་སྦེ་ཟེར་བ་ཅིན་སྒེར་སྡེ་འདི་ཚུ་གིས་སྦེ་ཏེ་མ་དངུལ་བཟོ་སྟེ་གིས་ཏེ་ང་བཅས་ཀྱི་རྒྱལ་ཁབ་ལུ་ཨ་ཙི་ཙི་སྒྲིང་སྒྲི་བཟོ་ཚུགས་ནི་མས་པ་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་སྒེར་སྡེ་ལུ་ད་ལྟོ་སྟབས་བདེཝ་མ་བདེཝ་སྦོམ་ཤོས་ར་ག་ཅི་འདུག་ཟེར་བ་ཅིན་ད་སཱས་ཊེ་ནེ་བི་ལི་ཊི་ཟེར་ལགས། ང་བཅས་ཀྱི་སྒེར་སྡེ་ཚུ་ཡུན་བརྟན་སྦེ། ཡུན་བརྟན་སྦེ་བཞག་མི་ཚུགས་པས་པ་ལགས། ཏེ་ལ་ལུ་སྒེར་སྡེ་འདི་ཚུ་ཟླཝ་གཉིས་གསུམ་དེ་ཅིག་གི་དོན་ལས་ཁ་ཕྱེ་སྟེ་ལགས་ནཱ་ལས་འཕྲོ་མཐུད་དེ་གིས་འབད་མ་ཚུགས། དེ་ནང་ལས་ཨ་ལུ་ཁོང་གི་ད་ལཱ་གཡོག་མེད་མི་ཨ་ལུ་འདི་ཚུ་ཁོང་གིས་དེ་ནང་ལུ་ལཱ་གཡོག་གོ་སྐབས་བྱིན། དེ་ལས་དེ་ནང་ལུ་ལཱ་གཡོག་འབད་དེ་གིས་སྡོད་པའི་རིང་ནང་ལས་ཏེ་ད་རུང་སྒོ་བསྡམ་དགོཔ་ཐོནམ་མས་པ་ལགས། ཏེ་ཁོང་ར་གི་མ་དངུལ་ལས་བརྟེན་ཏེ་གིས་ཨིན་ན་ཏེ་ཡང་ཅིན་སྟབས་བདེཝ་མ་བདེཝ་བརྟེན་ཏེ་གིས་ཨིན་ན་ག་ཅི་ཨིན་ན་ང་བཅས་ཀྱིས་ད་ལྟོ་ཏེ་ཞིབ་དཔྱད་འབད་དགོཔ་ཅིག་འདུག། སྲིད་བྱུས་ར་སྒྲིང་སྒྲི་མེདཔ་ཨིན་ན་ཟེར། འོང་ལགས། སྲིད་བྱུས་ར་སྒྲིང་སྒྲི་མེདཔ་ཨིན་ན་ག་ཅི་ཨིན་ན་འདི་ཚུ་ང་བཅས་བསྐྱར་ཞིབ་འབད་དགོཔ་འདི་ཁག་ཆེ་བས་ལགས། ཏེ་ད་ང་བཅས་གཞུང་འདི་ཚུ་གིས་ད་སྒེར་སྡེ་འདི་ཚུ་ལུ་མ་བཏུབ་བཏུབ་སྦེ་ཆ་རོགས་འབད་འདི་ཚུ་ལུ་སྒྲིང་སྒྲི་སྦེ་བཟོ་ནི་གི་ཆ་རོགས་འབད་བ་ཅིན་ཏེ་ང་བཅས་ཀྱི་རྒྱལ་ཁབ་ཡར་རྒྱས་ཟེར་སླབ་རུང་ཏེ་ཨ་ནི་ལས་བརྟེན་ཏེ་གིས་འགྱོ་འོང་ཟེར་ཏེ་ང་ར་རེ་བ་དེ་སྦེ་བསྐྱེདཔ་མས་ལགས། ལགས་སོ། དེ་ལས་ན་གཞོན་དང་འབྲེལ་བའི་གི་འདི་ཁག་ཆེ་ཤོས་ཅིག་འདི་ཨིན་པས་ལགས། ད་ན་གཞོན་དང་འབྲེལ་བའི་གི་ཁ་ཐུག་ལས་ཀྱི་གནས་སྟངས་ཁྱོད་ར་ཡང་ན་གཞོན་ཅིག་སྦེ་འོང་ནི་འདི་གིས་ཏེ་ཨ་ནི་གི་གནས་སྟངས་ལུ་བལྟ་སྟེ་གིས་སྦེ་ད་རེས་བཅའ་མར་གཏོགས་མི་འདི་འདི་ཨིན་ཟེར་འབདཝ་ད་འདི་ག་དེ་སྦེ་ན་གཞོན་དང་འབྲེལ་བའི་གི་ཁ་ཐུག་ལས་ཀྱི། ད་ན་གཞོན་གྱི་སྡེ་ཁག་ཟེར་སླབ་ད་ལུ་ད་ན་གཞོན་འདི་ཚུ་མངམ་ར་ལཱ་གཡོག་མེད་པའི་གི་དཀའ་ངལ་ཨིན་མས་སྨོ་ལགས། ཏེ་ད་ལཱ་གཡོག་མེད་པའི་དཀའ་ངལ་ཟེར་སླབ་ད་ལུ་ད་མ་པ་སྡུག་ནི་འདི་འདུག་ལགས། ལཱ་གཡོག་མེད་པའི་དཀའ་ངལ་དང་ཨ་ནི་གི་གནས་སྟངས་འདི་སྦོམ་སྦེ་ར་འབྱུངམ་མས་ཟེར་ཞུ་ནི་ལགས། འདི་ནང་ལུ་ད་རུང་མ་པ་ང་བཅས་ཀྱིས་ལེགས་ཤོམ་སྦེ་བསྐྱར་ཞིབ་འབད་བལྟ་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་ལཱ་གཡོག་མེད་པའི་དཀའ་ངལ་འདི་ང་བཅས་ལཱ་གཡོག་གི་གོ་སྐབས་མིན་འདུག་ཟེར་ཏེ་དེ་སྦེ་རྩ་དང་སྤུ་ལས་མེན་ལགས། ལཱ་གཡོག་གི་གོ་སྐབས་འདི་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་སྨོ་ལགས། སྒེར་གྱི་ནང་ལུ་ལགས། ཏེ་དེ་འབདཝ་ད་ལུ་སྒེར་འདི་ནང་ལུ་ཏེ་ཨ་ལུ་འདི་ཚུ་མང་ཤོས་ཀྱིས་ར་ཏེ་སྒེར་འདི་ཁོང་གིས་ད་སྤྲོ་བ་མི་ལེན་པས་ཟེར་ཞུ་ནི་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་སྨོ་ལགས། སཱས་ཊེ་ནེ་བི་ལི་ཊི་མིན་འདུག་པ་ལགས། སྒེར་སྡེ་གི་ནང་ལུ། འདི་ནང་ལུ་ཏེ་ཁོང་ལུ་ཐོབ་ཐང་ད་ལྟོ་ལུ་གི་ཐད་ཁར་ལས་ཨིན་ཏེ་འབད་སོ་ཅི་གནམ་མེད་ས་མེད་ཉུང་ཀུ་ལགས། དེ་ལས་ཏེ་ལ་ལུ་འདི་སྒེར་སྡེ་ནང་ལུ་ལཱ་འབད་དེ་གིས་ཟླཝ་ལྔ་ལྔ་དྲུག་དྲུག་དེ་ཅིག་འགྱོ་རུང་ཡང་ཏེ་ལྟོ་ལུ་འདི་ཚུ་གུ་སྤྲོད་མ་ཚུགས་མི་གི་གནས་སྟངས་ཡང་དེ་སྦེ་འབྱུངམ་མས་ཟེར་ཞུ་ནི་ཨིན་ལགས། ཏེ་ལ་ལུ་འདི་སྒེར་སྡེ་འདི་ལེགས་ཤོམ་སྦེ་འདུག་ཟེར་སླབ་རུང་ཡང་སྒྲིང་སྒྲི་འདུག་ཟེར་སླབ་རུང་ཡང་འདི་ནང་ལུ་ཏེ་ང་བཅས་ཨིང་སྐད་ནང་འབད་བ་ཅིན་པེན་ཤཱན་ཟེར་སྨོ་ལགས། ཐོབ་ཐང་ལགས། དགོངས་ཞུ་གི་ཐོབ་ཐང་འདི་ཚུ། འོང་ལགས། དགོངས་ཞུ་གི་ཐོབ་ཐང་འདི་ཚུ་གཞུང་བཟུམ་སྦེ་མེདཔ་ལས་བརྟེན་ཏེ་གིས་ཏེ་མངམ་གིས་ར་འདི་ལུ་སྤྲོ་བ་མི་ལེན་པས་ཟེར་ཞུ་ནི་ཨིན་ལགས། ཏེ་ང་བཅས་ཀྱིས་ག་དེམ་ཅིག་སྦེ་ང་བཅས་ཀྱི་སྒེར་འདི་ཚུ་ཏེ་གཞུང་བཟུམ་སྦེ་ཐོབ་ཐང་ཡོདཔ་སྦེ་བཟོ། དེ་ལས་འདི་དང་བསྟུན་ཏེ་གིས་ཁོང་ལུ་ཏེ་ཨ་ནི་ད་ཨིན་སེན་ཊིབ་ལོ་ཟེར་སླབ་ནི་འདུག་སྨོ་ལགས། གཞུང་བཟུམ་སྦེ། ཨ་ནི་བཟུམ་སྦེ་སྒེར་ནང་ཡང་ཏེ་གཞུང་བཟུམ་སྦེ་ལམ་ལུགས་ང་བཅས་ཀྱི་སྒེར་ནང་ལུ་བཟོ་འདྲཝ་ཅིག་འབད་བ་ཅིན་ཏེ་ག་གིས་སྤྲོ་བ་མི་སྐྱེ་འོང་ཟེར་ག་ར་གིས་སྤྲོ་བ་སྐྱེ་འོང་ཟེར་བའི་གི་རེ་བ་བསྐྱེད་དོ་ལགས། ལགས་ལགས། དེ་ལས་ཨམ་སྲུ་དང་ཨ་ལུ་གི་འདི་ལགས། ད་ཨམ་སྲུ་དང་ཨ་ལུ་ཟེརཝ་ད་ལུ་མདང་ཞག་ང་གོམ་སྟབས་ལྟ་སྐོར་ནང་ལས་ཕར་འགྱོ་སྦེ་བལྟཝ་ད་ལུ་ཏེ་མང་ཤོས་ར་ཁྱིམ་ནང་ལས་ཕར་སྡོད་མི་ཨམ་སྲུ་དང་ཨ་ལུ་འདི་ཚུ་འདུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཕོ་སྐྱེས་ཚུ་ག་ཏེ་ཡར་སོ་ཡི་ཟེར་སླབ་ད་ལུ་ཏེ་ཕོ་སྐྱེས་ཚུ་མངམ་ར་ཏེ་ཁ་གྱེས་འགྱོ་ཡི་གི་ལོ་རྒྱུས་འདི་ཚུ་སླབ་མས། ཏེ་ཁྱིམ་ནང་ལུ་ཨམ་སྲུ་དང་ཏེ་ལ་ལུ་ཨ་ལུ་བཞི་བཞི་ལྔ་ལྔ་རེ་དེ་སྦེ་གསོ་སྟེ་གིས་ཏེ་གནམ་མེད་ས་མེད་སྐྱིད་སྡུག་ཕོག་སྟེ་གིས་ར་འདུག་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་བཟུམ་སྦེ་གནས་སྟངས་ཡོདཔ་ད་ར་ཏེ་ཨ་ལུ་འདི་ཚུ་ལུ་ཏེ་བསླབ་བྱ་ལེགས་ཤོམ་སྦེ་བྱིན་མི་མེད། དེ་ལས་ཨ་ལུ་ཚུ་ཏེ་ཨ་ནི་སློབ་གྲྭ་ནང་དུས་ཚོད་ནང་འགྱོ་མ་ཚུགས། བཟའ་ནི་གི་གཟུགས་ཁམས་སྒྲིང་སྒྲིང་བཞག་མ་ཚུགས་སྨོ་ལགས། བཞེས་སྒོ་བཅུད་ཅན་འདི་བཟུམ་སྦེ་ཐོབ་མ་ཚུགས། ཏེ་ཨ་ནི་བཟུམ་སྦེ་དཀའ་ངལ་ལེ་ཤ་ཅིག་ར་བྱུངམ་མས་པ་ལགས། ཏེ་ཨ་ནི་བཟུམ་སྦེ་གནས་སྟངས་ད་ལྟོ་ལས་ར་ང་བཅས་ཀྱིས་ལེགས་ཤོམ་སྦེ་བདག་འཛིན་མ་འབད་བ་ཅིན་ཏེ་མ་འོངས་པ་ནང་ལུ་ཏེ་ཨ་ནི་ཨ་ལུ་ཚུ་གིས་ཏེ་ལཱ་ངན་པའི་ལཱ་འདི་ནང་ལུ་ངན་པའི་ལཱ་འབད་སྨོ་ལགས། ཆང་འཐུང་ཏེ་སྨྱོ་རྫས་ལག་ལེན་འཐབ། ཏེ་ཨ་ནི་བཟུམ་སྦེ་དབང་ལུ་ཐལ་ནི་གི་ཉེན་ཁ་སྦོམ་འདུག་པ་ལགས། ཏེ་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཨམ་སྲུ་དང་ཨ་ལུ་ཟེར་སླབ་ད་ལུ་ཏེ་ད་ཨ་ནི་ཨམ་སྲུ་དང་ཨ་ལུ་ཚུ་ལུ་ང་བཅས་ཀྱིས་གོ་བརྡ་སྤྲོད་འབད་ཏེ་ག་དེ་སྦེ་ཆ་རོགས་འབད་བ་ཅིན་དྲག་ག། ཏེ་ད་ཏེ་ཨ་ནི་བཟུམ་དཀའ་ངལ་མྱོང་སྟེ་ཡོད་མི་ཨ་ནི་ཨམ་སྲུ་དང་ཨ་ལུ་ཚུ་ལུ་ཏེ་ཐབས་དང་ལམ་ག་དེ་སྦེ་བཟོ་བ་ཅིན་དྲག་ག། འདི་ཚུ་ཨ་ཙི་ཙི་ཁག་ཆེ་སུ་ཅིག་སྦེ་བྱུངམ་མས་ཟེར་ཞུ་ནི་ལགས། ལགས་སོ། ཕྱག་དང་གནམ་མེད་ས་མེད་བཀའ་དྲིན་ཆེ། ད་ཁྱོད་ཀྱིས་ཁྱོད་ར་བཅའ་མར་གཏོགས་དགོ་པའི་གི་དམིགས་དོན་ཁག་བཞི་ལུ་དབྱེ་སྟེ་གིས་སྦེ་ཏེ་འདི་ཚུ་ཡང་ག་ར་ཏེ་ད་སྟབས་བདེཝ་མ་བདེཝ་ག་ཅི་བཟུམ་ཡོདཔ་ཨིན་ན། དེ་ནང་ལུ་སྲིད་བྱུས་ཐབས་ལམ་ཏེ་རིག་པ་མ་འདྲཝ་ག་ཅི་བཟུམ་སྟོན་དགོཔ་ཨིན་ན་ག་ར་གསལ་ཏོག་ཏོ་སྦེ་གསུངས་གནང་སྟེ། ད་ཨ་ནི་འབདཝ་ད་ལུ་ད་དཔེར་ན་ལུ་ད་དར་དཀར་ན་རྫོང་ཁག་གི་གནས་སྟངས་སོ་ནམ་གྱི་ཁ་ཐུག་ལས་ཨིན་པས། སྒེར་སྡེ་གི་ན་གཞོན་གྱི་དེ་ལས་དེ་དང་འདྲཝ་འབད་དེ་གིས་སྦེ་ང་བཅས་ར་ཨམ་སྲུ་དང་ཨ་ལུ་གི་ཨ་ནི་བཟུམ་གྱི་ཏེ་ད་དཀའ་ངལ་ཐོན་ཏེ་གིས་སྦེ་ཡོད་མི་འདི་ཚུ་སེལ་ཐབས་ལུ་ཁྱོད་ར་གི་ཁ་ཐུག་ལས་ཚོགས་སྡེ་ནང་ལུ་བཅའ་མར་གཏོགས་ཏེ་གིས་སྦེ་འབདཝ་ད་ཏེ་ཚོགས་སྡེ་གི་ཁ་ཐུག་ལས་འདི་ནང་ལུ་འགན་ཁག་ག་ཅི་བཟུམ་ཅིག་འབག་སྟེ་གིས་སྦེ་ཁོང་ལུ་ཆ་རོགས་འདི་ག་དེ་སྦེ་དཀའ་ངལ་འདི་ག་དེ་སྦེ་ དེ་གི་གདོང་ལེན་ཚུ་ག་དེ་སྦེ་འབད་ཚུགས་ནི་གི་ཏེ་ཁྱོད་ཀྱིས་འོས་འབབ་ག་དེ་སྦེ་མཐོངམ་མས་གོ། ད་ཚོགས་སྡེ་གི་འགན་འཁྲི་འདི་ང་བཅས་ར་ཏེ་ཁྲིམས་བཟོ་གི་ཕྱག་ལཱ་གནང་ནི་ཅིག་དེ་ལས་བསྐྱར་ཞིབ་མཛད་ནི་ཅིག་མ་གཏོགས་ཅིག་པོ་ལུ་ཏེ་གཞན་གནམ་མེད་ས་མེད་ཅིག་འདི་ནང་ལུ་འབད་ཚུགས་ཀྱི་ས་གོ་ཅིག་ང་རའི་ཁ་ཐུག་ལས་འདི་མ་མཐོང་། ཏེ་ད་ལྟོ་ཁྱོད་ཀྱི་ཁ་ཐུག་ལས་གསུངས་མི་འདི་ག་ར་འདི་ཚུ་ནང་ལུ་ཆ་རོགས་འབད་དགོཔ་བཅའ་དགོཔ་ཏེ་ལེ་ཤ་ཅིག་ར་ཏེ་དཀའ་ངལ་སེལ་དགོཔ་ལེ་ཤ་ཅིག་ར་འདི་ཚུ་ག་ཅི་གི་ཐོག་ལས་སྦེ་ཁྱོད་ཀྱིས་ག་ཐབས་ཤེས་ཐབས་ལམ་ག་ཅི་བཟུམ་ཅིག་སྟོན་ཏེ་གིས་སྦེ་ཕྱག་ལཱ་མཛད་ནི་གི་ཨ་ནི་ཡོད་གོ། ད་ལྟོ་ཐབས་ལམ་ད་ང་གིས་ཨ་ནི་ལས་བརྟེན་ཏེ་གིས་ང་གིས་ཆ་རོགས་འབད་ནི་ཟེར་ཐད་ཀར་དུ་ང་གིས་དེ་སྦེ་ད་ལྟོ་ཞུ་མི་ཤེས་པས་ལགས། ཏེ་དེ་སྦེ་དེ་སྦེ་ཟེར་བཅུག་རུང་ད་ང་བཅས་ཀྱི་འགན་ཁུར་དང་འགན་འཁྲི་འདི་ད་ལྟོ་ནཱ་ལས་སྦེ་གིས་གསུངས་དོ་བཟུམ་སྦེ་ད་ཅི་འདི་ཁྲིམས་བརྩམ་ནི་འདི་མས། དེ་ལས་བསྐྱར་ཞིབ་འབད་ནི་འདི་མས་སྨོ་ལགས། དེ་ལས་ལྷག་སྟེ་གིས་ང་བཅས་ཀྱིས་ད་རུང་ང་བཅས་ཀྱི་སྲུང་དཔངམ་འདི་ད་གནམ་མེད་ས་མེད་འགན་ཁུར་སྦོམ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངོ་ཚབ་སྦེ་མས་པ་ལགས། ད་ཨི་ཁ་ལུ་དེ་སྦེ་དཀའ་ངལ་འདི་ཚུ་ཡོད་དེ་གིས་ང་བཅས་མཐོངམ་ད་ལུ་ད་འདི་འཕྲོ་ལས་ར་ཏེ་ང་གིས་ད་ང་ད་རྒྱལ་ཡོངས་ཚོགས་སྡེ་གི་འཐུས་མི་ཨིན་སྨ་རེ། ད་ང་གིས་ག་མནོ་མི་འདི་བཏུབ་ཟེར་ཡང་བརྗོད་ཞིནམ་ལས་སླབ་ནི་མེན་པར་ཏེ་མ་སྟབས་བདེཝ་མ་བདེཝ་འདུག་ཟེར་ང་གིས་བཤད་ཞིནམ་ལས་ཏེ་ང་ར་གི་བསམ་འཆར་རྐྱངམ་ཅིག་སྦེ་མེན་པར་སྨོ་ལགས། ཏེ་ད་སྟབས་བདེཝ་མ་བདེཝ་འདུག་འདི་ཚུ་ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ང་ར་མ་ཤེས་ཏེ་འབད་ཟེར་བཅུག་རུང་ཏེ་རོགས་ཧེ་མ་ལས་ཉམས་མྱོང་ཡོད་མི་སྨོ་ལགས། འདི་ཚུ་དང་གཅིག་ཁར་འབྲེལ་བ་འཐབ། ཏེ་རོགས་ཨམ་སྲུ་དང་ཨ་ལུ་འདི་ཚུ་གི་ད་NCWC་ལོ་རི་ནིའུ་ལོ་ཟེར་ད་རེས་ནངས་པ་ལེ་ཤ་ར་འདུག་སྨོ་ལགས། འདི་ཚུ་གི་ཏེ་ཁྱད་ཆོས་འདི་ཚུ་གཅིག་ཁར་བསྟུན་གྲོས་རྐྱབ། ཏེ་སོ་ནམ་གྱི་ཐད་ཁར་ལྷོདཔ་ད་ལུ་ཏེ་སོ་ནམ་གྱི་ཨ་ནི་ཚུ་ད་ཐབས་ལམ་འདི་ཏེ་རོགས་ང་བཅས་ར་གི་རྫོང་ཁག་ནང་ལས་ཕར་སོ་ནམ་གྱི་འགོ་དཔོན་འདི་ཚུ་ཡང་འདུག་སྨོ་ལགས། ཏེ་རོགས་ཁོང་འདི་ཚུ་གཅིག་ཁར་ཡང་བསྟུན་གྲོས་རྐྱབ། ཏེ་བསྟུན་གྲོས་འདི་ག་ར་སྦུག་ལུ་བཙུགས་ཞིནམ་ཏེ་སྨོ་ལགས། ཏེ་ང་བཅས་ངོ་ཚབ་སྦེ་འབད་ནི་འདི་གིས་འོང་ལགས། ཏེ་ངོ་ཚབ་འབད་ནི་འདི་གིས་ཏེ་ང་བཅས་ཀྱིས་མར་ལས་སྲིད་བྱུས་འདི་ཚུ་ག་དེ་སྦེ་བརྩམ་པ་ཅིན་དྲག་ག། ཏེ་ཐབས་ལམ་འདི་ག་དེ་སྦེ་བསྟེན་པ་ཅིན་དྲག་ནི་མས་ག། འདི་ཚུ་ཏེ་ད་སྟབས་བདེཝ་མ་བདེཝ་ག་དེ་སྦེ་སེལ་ཚུགས་ནི་མས་ག། ཏེ་ང་བཅས་དེ་སྦེ་འབད་ཚུགས་ནི་མས་ཟེར་ཞུ་ནི་ལགས། ང་བཅས་ཆ་འཇོག་གྲུབ་ཚུགས་ནི་མས་པ་ལགས་ཨ་ནི་སྦེ། ལགས་ལགས་བཀའ་དྲིན་ཆེ། ད་ཨ་ནི་དང་གཅིག་ཁར་ལུ་ཚོགས་སྡེ་གི་གལ་སྲིད་ཁྱོད་ར་ད་ཚོགས་སྡེ་ནང་ལུ་བཙག་འཐུ་གྲུབ་སྟེ་གིས་སྦེ་ཡར་སོངམ་འདྲཝ་ཅིག་འབད་བ་ཅིན་ད་དེ་བཙག་འཐུ་མ་གྲུབ་པའི་ད་ལྟོ་དང་འདོད་ཅན་གྱི་མི་ངོམ་སྦེ་སྡོད་པའི་ནམ་དུས་དེ་ལས་ར་རྒྱལ་ཡོངས་ཚོགས་སྡེ་གི་འགན་འཁྲི་འདི་ཁོང་གི་ཕྱག་འགན་ངོ་མ་འདི་ག་ཅི་བཟུམ་ཅིག་འབག་དགོཔ་ཡོད་པས་ན། ད་ལྟོ་ཁྱོད་ར་གི་ཚོར་སྣང་ལུ་ག་ཅི་ཁོང་གི་འགན་ཁག་འདི་ག་ཅི་བཟུམ་ཨིན་ན་ཅིག་ཁྱོད་ཀྱིས་མཁྱེན་དགོཔ་འདི་གནམ་མེད་ས་མེད་ཁག་ཆེ་བས། ད་ལྟོ་གི་གནས་ཚད་ནང་ལུ་འབད་བ་ཅིན་ཁྱོད་ར་གིས་ག་དེ་སྦེ་ཚོར་ཡོད་གོ། ག་ཅི་ག་ཅི་ཕྱག་འགན་ག་ཅི་ག་ཅི་མཛད་དགོཔ་བཟུམ་སྦེ། མ་པ་ད་ང་བཅས་དམངས་གཙོའི་རིང་ལུགས་འདི་འགོ་བཙུགས་ཏེ་གིས་ལོ་ངོ་10་དེ་ཅིག་ཡར་སོ་ཡི་ལགས། ཏེ་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་ག་ཅི་དང་ག་ཅི་ར་ཨིན་ན་འདི་ཚུ་འདི་མ་པ་མི་སེར་འདི་ཚུ་གིས་ཏེ་ལེགས་ཤོམ་སྦེ་ར་ཧ་གོ་ཡི་ཟེར་ཞུ་ནི་ལགས། ད་ནཱ་ལས་སྦེ་གི་དྲི་བ་བཀོདཔ་ཐོནམ་ལས་ཏེ་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་གི་འགན་ཁུར་དང་འགན་འཁྲི་འདི་ངོ་མ་ངོ་མ་འདི་ར་ད་ཅི་ནཱ་ལས་སྦེ་གསུངས་དོ་བཟུམ་སྦེ་གཅིག་འདི་དང་པ་འདི་ར་ཁྲིམས་བཟོ་ནི་འདི་མས་སྨོ་ལགས། ཏེ་གཉིས་པ་འདི་ང་བཅས་ཀྱིས་བསྐྱར་ཞིབ་འབད་ནི་མས་ལགས། ད་བསྐྱར་ཞིབ་འབད་ནི་ཟེར་སླབ་ད་ལུ་འདི་ནང་ལུ་ང་བཅས་ཀྱིས་ཁག་གཉིས་སྦེ་གཟིགས་དགོཔ་འདུག་ལགས། ཏེ་དང་པ་འདི་ད་སྲིད་བྱུས་བསྐྱར་ཞིབ་འབད་ནི་ལགས། དེ་ལས་གཉིས་པ་ཟེརཝ་ད་ལུ་ད་གཞུང་ག་གིས་ཨིན་རུང་སྐྱོང་སྟེ་འོང་མི་འདི་ཚུ་གིས་ཏེ་ཁས་བླངས་གསལ་བསྒྲགས་འབདཝ་མས་སྨོ་ལགས། མི་སེར་འདི་ཚུ་ལུ། ཏེ་ཁས་བླངས་གསལ་བསྒྲགས་འདི་འབད་མི་འདི་ཚུ་འདི་གིས་ཏེ་མི་སེར་འདི་ཚུ་ལུ་ཕན་ཐོགས་ནུག་ག་མ་ཐོགས་ནུག་ག་འདི་ཚུ་ཡང་ང་བཅས་བསྐྱར་ཞིབ་འབད་ནི་འགན་ཁུར་འདི་ང་བཅས་ཀྱི་མས་ཟེར་ཞུ་ནི་ལགས། ཏེ་མཇུག་མཇུག་ར་ང་བཅས་འགན་ཁུར་འདི་ད་ང་བཅས་རྫོང་ཁག་གི་མི་སེར་ཚུ་གིས་ང་བཅས་ལུ་བློ་གཏད་དེ་གིས་སྨོ་ལགས། རྫོང་ཁག་གཅིག་གི་མི་ངོམ་སྦེ་ང་བཅས་ལུ་ངོ་ཚབ་སྦེ་ད་ཡར་ལུ་བཏངམ་མེན་པར་ང་བཅས་ཡར་ལུ་ལགས། ད་ཨ་ནི་སྦེ་བཏངམ་ད་ལུ་ད་ཅི་ང་ད་ཅི་ལས་སྦེ་ལུ་ཞུ་ཡི་སྨོ་ལགས། ད་ག་དེམ་ཅིག་སྦེ་ད་ང་ནཱ་ལས་ཡར་བཙག་འཐུ་གྲུབ་སྦེ་འགྱོ་བ་ཅིན་ད་ང་ར་གི་ལྕོགས་གྲུབ་ཀྱི་ལས་བརྟེན་ཏེ་གིས་ང་བཙག་འཐུ་གྲུབ་གྲུབ་ཨིན་ཟེར་དེ་སྦེ་མནོ་བསམ་མ་བཏང་པར་འབད་ཞིན་ན་ཏེ་ད་ང་ར་གིས་ག་ཤེས་མི་འདི་ཏེ་ང་གིས་ཤེས་མི་འདི་ཡང་ཅིན་མི་སེར་ལུ་ཏེ་མི་བཏུབ་དོ་འོང་སྨོ་ལགས། རེ་བ་མི་འགྲུབ་དོ་འོང་པ་ལགས། ཏེ་ང་གིས་ག་ཤེས་མི་འདི་ཏེ་མར་མི་སེར་འདི་ཚུ་ལུ་ཏེ་གོ་བརྡ་སྤྲོད་འབད་དེ་གིས་ང་གིས་ཨ་ནི་སྦེ་མནོ་བསམ་བཏང་ཡི། ཏེ་ང་གིས་ཨ་ནི་སྦེ་ཨིན་སྨ་རེ་ཟེར་ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ཁོང་མི་སེར་འདི་ཚུ་གི་བསམ་འཆར་རེ་བསྡུ་ལེན་འབད་སྨོ་ལགས། ཏེ་རྒེད་འོག་བདག་སྐྱོང་ལོ་རྫོང་ཁག་བདག་སྐྱོང་ལོ་ཟེར་གི་འདི་ཚུ་གི་འགོ་དཔོན་འདི་ཚུ་ཡང་འདུག། འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྨོ་ལགས། ཏེ་ག་དེ་སྦེ་འབད་བ་ཅིན་དྲག་ག་ཟེར་ཏེ་ཨ་ནི་བསྟུན་གྲོས་རྐྱབ་ཞིནམ་ལས་དེ་བསྟུན་གྲོས་ཀྱི་ཏེ་གྲུབ་འབྲས་འདི་ང་བཅས་ཡར་ཚོགས་ཁང་ནང་ལུ་འབག་སྦེ་ཏེ་ང་བཅས་ཡར་ཚོགས་ཁང་ནང་ལུ་ཏེ་དེ་སྦེ་ཕུལ་ནི་གི་ཏེ་ང་བཅས་ཀྱི་འགན་ཁུར་མས་ཟེར་ཞུ་ནི་ཨིན་ལགས། ད་ལྟོ་ཁྱོད་ཀྱིས་ད་ལྟོ་ཁྱོད་ར་གིས་ལེགས་ཤོམ་སྦེ་ར་ད་ཚོགས་སྡེ་གི་འགན་འཁྲི་ག་ཅི་བཟུམ་འབག་དགོཔ་ཨིན་ན་ཏེ་ད་ཕྱག་ལཱ་ག་དེ་སྦེ་མཛད་དགོཔ་ཨིན་ན་ག་ར་གསལ་ཏོག་ཏོ་ཁྱོད་ར་གིས་ཤེས་དོ་བཟུམ་སྦེ་ཁྱོད་ཏེ་མདང་ཞག་ཁམ་ཁྱོད་ར་མར་མི་སེར་འདི་ཚུ་དང་གཅིག་ཁར་འབྲེལ་བ་འཐབ་སྦེ་འབདཝ་ད་ལུ་དཔེར་ན་ལགས་ཨམ་སྲུ་དང་ཨ་ལུ་འདི་ཚུ་གི་དཀའ་ངལ་གྱི་ཁ་ཐུག་ལས་ཁྱོད་ད་ཅི་གསུངས་གནང་སྟེ་ད་ཨ་ནི་འབདཝ་ད་ལུ་ཁོང་མི་སེར་དང་འབྲེལ་བ་འཐབ་ད་ལུ་མི་སེར་གྱི་ཁ་ཐུག་ལས་འབད་དེ་འབད་ཟེར་ཅི་རུང་ར་ཚོགས་སྡེ་གི་འགན་ཁག་འགན་འཁྲི་ཨ་ནི་བཟུམ་ཅིག་ཨིན་པས། ཚོགས་སྡེ་གི་ཨིནམ་འདྲ་ཅིག་འབད་བ་ཅིན་ད་ང་བཅས་ར་སྲིད་ཚོགས་ནང་ལུ་བཅའ་མར་གཏོགས་མི་ཚུ་གིས་འབད་བ་ཅིན་ཁོང་ལུ་དབང་ཚད་ཨ་ནི་སྦེ་འདུག། ཁོང་གི་འགན་འཁྲི་ཨ་ནི་བཟུམ་ཅིག་ཨིན་ཟེར་མི་ཚུ་ཁོང་མི་སེར་གྱིས་ཧ་གོ་ནུག་ག་ལགས། མི་སེར་གྱི་མཐོང་སྣང་ལུ་ཏེ་རེ་བ་རེ་ཅིག་འདི་ཅོག་ར་འཐདཔ་སྦེ་ར་བསྐྱེད་དེ་གིས་སྦེ་ཚོགས་སྡེ་དང་སྲིད་ཚོགས་ནང་འབྲེལ་གཏོགས་སྲིད་ཚོགས་ནང་གཏོགས་མི་དང་སྲིད་ཚོགས་ནང་མ་གཏོགས་མི་གཉིས་ཆ་ར་ཅོག་ར་འཐདཔ་སྦེ་ཐུགས་བཞེད་གནང་སྡོད་ནུག་གོ། ག་དེ་སྦེ་སྡོད་ནུག། ཁོང་གི་གནས་སྟངས་འདི་ད་ལྟོ་ང་བཅས་རའི་མི་སེར་གྱི་ད་མ་པ་འདི་བཟུམ་མའི་གི་ང་བཅས་ར་ད་རེས་ཀྱི་འདི་འབད་བ་ཅིན་ད་ཐེངས་གསུམ་པ་ཨིན་མས་སྨོ་ལགས། བཙག་འཐུ་ད་མི་སེར་གྱིས་ཡོདཔ་ཅིག་ཧ་ལམ་ཧ་མ་གོ་སྟེ་མི་འོང་། ཨིན་རུང་ག་དེ་སྦེ་ཚོར་ཡི་ཁྱོད་ར་གིས། གསུང་བདེན་ལགས། ང་བཅས་ཀྱི་མར་དར་དཀར་ན་རྫོང་ཁག་ནང་ལུ་འདི་ད་ཧེ་མ་ཧེ་མ་འབད་བ་ཅིན་འདི་བཟུམ་གྱི་གནས་སྟངས་ཡང་འབྱུང་འབྱུངམ་གི་ལོ་རྒྱུས་རེ་གོཝ་མས་ལགས། ད་ང་བཅས་རྒྱལ་ཡོངས་ཚོགས་སྡེ་འདི་འགོ་བཙུགས་ཏེ་གི་ལོ་ངོ་10་འགྱོ་ནི་འདི་གིས་ང་བཅས་མར་དར་དཀར་ན་རྫོང་ཁག་གི་མི་སེར་འདི་ཚུ་གིས་ཏེ་རོགས་འདི་ཚུ་གི་སྐོར་ལས་རོགས་མ་བཏུབ་བཏུབ་སྦེ་ཤེས་པས་ཟེར་ཞུ་ནི་ལགས། ཏེ་འདི་ཤེས་དགོ་མི་གི་གནད་དོན་འདི་ཏེ་ང་བཅས་ད་ང་བཅས་ཀྱི་རྒྱལ་ཡོངས་ཚོགས་སྡེ་ནང་ཧེ་མ་ཕྱག་ཞུ་མི་སྨོ་ལགས། བཙག་འཐུ་གྲུབ་མི་ང་བཅས་རའི་དྲག་ཤོས་བསོད་ནམས་རྡོ་རྗེ་གིས་འདི་ཚུ་གི་ཏེ་མ་བཏུབ་བཏུབ་སྦེ་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འབད་དེ་གིས་ཨིན་སྨོ་ཟེར་བའི་གི་ཏེ་ང་དེ་སྦེ་མནོ་བསམ་བཏང་དོ་ལགས། མ་པ་ཨིན་ཨིན་མི་མདང་ཞག་ང་ཚར་གཅིག་འཛོམས་འདུ་ཅིག་ནང་ལུ་འགྱོཝ་ད་རོགས་ང་བཅས་ར་གི་དྲག་ཤོས་བསོད་ནམས་ཀྱིས་ཏེ་མ་བཏུབ་བཏུབ་སྦེ་མི་སེར་ཚུ་ལུ་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་ར་བསྐྱེད་དེ་གིས་གནང་དེས་ཟེར་ཞུ་ནི་ལགས། ང་བཅས་ཀྱི་འགན་ཁུར་ག་ཅི་ཨིན་ན་འགན་འཁྲི་ག་ཅི་ཨིན་ན་སྨོ་ལགས། ཏེ་ད་ལས་ཕར་ད་འབད་རུང་ཡང་ཏེ་མི་སེར་ཚུ་གིས་དེ་བཟུམ་གོ་བ་བརྡ་སྤྲོད་ལེན་དགོཔ་འདི་ག་དེམ་ཅིག་ཁག་ཆེ་ག་འདི་ཚུ་གི་སྐོར་ལས་ཏེ་རོགས་གོ་བརྡ་སྤྲོད་འབདཝ་སྦེ་ས་ར་འདུག་ཟེར་ཞུ་ནི། ཏེ་འདི་ནང་ལས་ཏེ་ད་ང་བཅས་ཀྱི་མི་སེར་ཚུ་ལུ་ད་གོ་བ་བརྡ་སྤྲོད་ཟེར་སླབ་རུང་ཡང་ད་ང་བཅས་ཀྱི་འགན་ཁུར་དང་འགན་འཁྲི་ཨ་ནི་ཨིན་ཟེར་ཏེ་ཁོང་གིས་ཤེས་འདི་ཤེས་པས་ལགས། ཏེ་ང་བཅས་ཀྱིས་དེ་སྦེ་གོམས་འདྲིས་ལྟ་སྐོར་ནང་ལས་ཕར་འགྱོ་འབདཝ་ད་ལུ་ཁྱོད་ཀྱི་ཕྱག་ལཱ་འདི་ད་ཁྲིམས་བཟོ་ནི་གི་ཨིན་ཟེར་ཏེ་རོགས་ག་ར་གིས་ཤེས་པས་ཟེར་ཞུ་ནི། དེ་འབདཝ་ད་ལུ་ཁྲིམས་བཟོ་ནི་ཨིན་ཟེར་སླབ་ད་ལུ་འདི་གི་ནང་ན་ལུ་ང་བཅས་ཀྱིས་ཐད་རི་བ་རི་འདི་ད་ཁོང་གིས་ཤེས་ག་མི་ཤེས་ག་འདི་འདི་གིས་ང་གིས་ད་དེ་སྦེ་དྲི་ཡང་མ་བཏང་། ག་ཅི་སྦེ་ཟེར་བ་ཅིན་ད་ང་བཅས་ཀྱིས་ཤེས་ཁྱོད་རྒྱལ་ཡོངས་ཚོགས་སྡེ་གི་འགན་ཁུར་འགན་འཁྲི་འདི་ད་ཁྱོད་ཁྲིམས་བཟོ་ནི་གི་ཨིན་བསྐྱར་ཞིབ་འབད་ནི་གི་ཨིན། ད་ཨ་ནི་སྤྱིར་བཏང་འདི་ཁོང་གིས་ཤེས་པས་པ་ལགས། ཏེ་ནང་ན་སྦེ་ཏེ་ད་ཐད་ཀར་དུ་ཁོང་གིས་ག་དེ་སྦེ་ཤེས་ག་ཟེར་ཏེ་དོགས་པ་ཡོད། ཏེ་ད་དཔེ་སྦེ་ཞུ་བ་ཅིན་ལགས། མདང་ཞག་ང་གོམས་འདྲིས་ལྟ་སྐོར་ནང་ལུ་འགྱོ་སྟེ་ཁྱིམ་གུང་པ་གུང་པ་རེ་ནང་ལུ་ཕར་འགྱོ་མི་སེར་འདི་ཚུ་ལུ་ང་གིས་དྲི་བ་བཀོད་ད་ཡི་ལགས། ནཱ་བུ་འདི་ཚུ་གིས་ད་ང་བཅས་ཀྱི་འགན་ཁུར་དང་འགན་འཁྲི་འདི་ཁྲིམས་བཟོ་ནི་ཨིན་ཟེར་ཏེ་མཁྱེན་པས། དེ་འབདཝ་ད་ལུ་ཁྲིམས་ཟེར་སླབ་ད་ལུ་ཁྱོད་ཀྱིས་ཐད་ཀར་དུ་ཁྲིམས་ག་ཅི་བཟུམ་ཅིག་གི་ཁྲིམས་ཅིག་གི་ཤེས་སྨོ། ཏེ་ད་ང་ལུ་ཁྲིམས་ཅིག་ཁྱོད་ཀྱིས་གསུང་གནང་པ་ཅིན་ཏེ་ལགས་ཟེར་སླབ་ད། ཏེ་ཨ་ནི་བཟུམ་ཐད་ཀར་དུ་ཏེ་ཁོང་གིས་མི་ཤེས་པས་ཟེར་ཞུ་ནི། ཧ་མི་གོ་ཟེར་ཞུ་ནི་ལགས། ཏེ་ལགས་སོ། བཀའ་དྲིན་ཆེ། ཕྱག་རྡོར་ཅིག་ཨ་ནི་ནཱ་ཁག་ཆེ་ཤོས་ཅིག་འདི་ད་ད་རེས་ང་བཅས་ར་གི་རྫོང་ཁག་20་གི་ནང་ལས་རྒྱལ་ཡོངས་ཚོགས་སྡེ་གི་ནང་ལུ་དང་འདོད་ཅན་གྱི་མི་ངོམ་ད་ཅི་གོང་ལུ་ཞུ་དོ་བཟུམ་སྦེ་165་གིས་བཅའ་མར་གཏོགས་ཏེ་ཡོད་ས་ལས་རྫོང་ཁག་20་གི་ནང་ལས་ཨམ་སྲུ་དགུ་རྐྱངམ་ཅིག་གིས་ཐོན་ནུག་ལགས། ཏེ་ད་དར་དཀར་ན་རྫོང་ཁག་ནང་ལས་21་གི་ནང་ལས་ཁྱོད་ར་རྐྱངམ་ཅིག་ཨིན་པས། ད་ཨ་ནི་འབདཝ་ད་ལུ་ད་ཁྱོད་ར་གི་ཁ་ཐུག་ལས་མནོ་བསམ་ག་ཅི་བཟུམ་ཅིག་བཏངམ་མས་གོ། ད་ང་བཅས་ར་ཨམ་སྲུ་འདི་ཚུ་གིས་ཨ་ནེམ་ཅིག་གོ་སྐབས་ཡོདཔ་ད་ལུ་གདོང་ཁར་མ་ཐོན་པར་སྡོད་མི་འདི་ཁྱོད་ར་བཟུམ་ཅིག་འབད་དེ་འབད་ས་ཅིག་རུང་ད་རེས་ཨ་ནི་བཟུམ་སྦེ་གདོང་ཁར་ཐོན་འོངམ་ད་ལུ་མནོ་བསམ་ག་ཅི་བཏང་སྟེ་གིས་སྦེ་འོང་ཡི་ག། དེ་སྦེ་སོ་སོ་སྦེ་ཨ་ནི་སྦེ་ད་ལྕོགས་གྲུབ་ཀྱི་ཐད་ཁར་ལས་ཨིན་རུང་ཡོན་ཏན་གྱི་ཐད་ཁར་ལས་ཨིན་རུང་ཤེས་ཚད་ག་ཅི་གི་ཐད་ཁར་ལས་ཨིན་དེ་འབད་ས་ཅིག་འདྲ་མཉམ་དང་ཏེ་ག་ར་ཅོག་ར་གཅིག་པས། ད་ཨ་ནི་ཁྱོད་ཀྱིས་ག་དེ་སྦེ་ཚོར་ཡི་གོ་ད། བཀའ་དྲིན་ཆེ་ལགས། ཨ་ནི་མ་པ་ད་ལྟོ་ང་བཅས་ཧེ་མ་2013་གི་སྐབས་ལུ་ལགས། རྒྱལ་ཡོངས་ཚོགས་སྡེ་གི་བཙག་འཐུ་གི་སྐབས་ལུ་ཏེ་ང་བཅས་དར་དཀར་ན་རྫོང་ཁག་ནང་ལུ་དགོཔ་དང་མ་དགོཔ་གི་འདི་གི་གནས་སྟངས་ལུ་བྱུང་ཟེར་ཟེར་ཞུ་ནི་ལགས། ཏེ་ཨ་ཙི་ཙི་སེམས་ཤི་དགོཔ་གི་གནས་སྟངས་ནང་ཨིན་མས་པ་ལགས། ད་ང་བཅས་དར་དཀར་ན་འདི་མི་རློབས་མེདཔ་མེན་ལགས། མི་རློབས་ཡོད་ལགས། ཏེ་ཡོན་ཏན་ལས་འབད་དེ་འབད་ས་ཅིག་རུང་ཡོན་ཏན་ཡོད་མི་མི་མཁས་དྲགས་འདི་ཚུ་ཡོད་ལགས། ཏེ་གནམ་ལོ་2013་ལུ་དེ་བཟུམ་མ་ཐོན་ནི་འདི་གིས་ཏེ་གནམ་ལོ་2018་ཀྱི་སྐབས་ལུ་ཏེ་ང་ར་འབྲུག་མི་གི་མི་སེར་ཅིག་འབད་ནི་འདི་གིས་ཏེ་ང་བཅས་ར་གི་མི་སེར་གྱི་འགན་ཁུར་མས་པ་ལགས། དེ་བཟུམ་གོ་སྐབས་ལེན་ཏེ་གདོང་ཁར་ཐོན་མི་འདི། ད་ང་ཨམ་སྲུ་བུ་ཚུ་ཅིག་ཨིན། ད་ང་ར་རྐྱངམ་ཅིག་ཐོན་སྨ་རེ་ཟེར་ཏེ་ང་དེ་སྦེ་མནོ་བསམ་མ་བཏང་ལགས། ད་ང་བཅས་ཨམ་སྲུ་ཐོན་མི་ལེ་ཤ་ར་ཡོདཔ་འོང་ཟེར་དེ་སྦེ་མནོ་བསམ་བཏང་ཡི་ལགས། ཏེ་ཕྱི་ཁ་ལས་ཐོན་ཡར་ད་དེ་ལས་ག་ར་ཕར་དང་ཚུར་དྲི་ད་འབད་སྒང་ལས་ཏེ་མཇུག་ལུ་ཨམ་སྲུ་ཐོན་མི་ང་རྐྱངམ་ཅིག་ཨིན་མས་ཟེར་དེ་སྦེ་གོ་ཡི་ལགས། ཏེ་དེ་སྦེ་གོཝ་ད་ལུ་ཏེ་ང་ར་གནམ་མེད་ས་མེད་ནི་ར་ཨིན་ཟེར་ཞུ་ནི། ང་ར་ཏེ་དེ་སྦེ་སྨོ་ལགས། ཕོ་སྐྱེས་ཏེ་ཅིག་མ་ཐོན་པར་ཁྱོད་ར་རྐྱངམ་ཅིག་ཐོན་འབདཝ་ད་ཁྱོད་ཀྱིས་ཨ་ནི་མ་ཐོན་མི་འདི་ག་ཅི་ཨིན་ན་ཟེར་མི་ཅིག་ཁྱོད་ཀྱིས་རྒྱབ་ཁར་ལོག་སྟེ་གཟིགས་ཅི་ག། ག་ཅི་འདི་ནང་ག་དེ་སྦེ་མནོ་བསམ་མས། ད་འདི་འདི་རང་རང་སོ་གི་བསམ་འཆར་ཨིན་སྨོ་སྨོ་ལགས། འདི་ང་གིས་ད་འདི་ང་གིས་ཞུ་མི་ཚུགས་ལགས། ནི་འདི་ད་རང་རང་སོ་གི་ད་ག་ཅི་སྦེ་མནོ་བསམ་བཏང་ག་འདི་འདི་ང་ཐད་ཀར་དུ་ང་ཞུ་མི་ཚུགས། ད་འདི་ང་ར་གི་ཐད་ཀར་ཨིན་པ་ཅིན་ཏེ་ང་ར་ད་འགན་ཁུར་ཅིག་ཨིན་སྨ་རེ། ད་ང་བཅས་ད་ད་ལྟོ་ཚུན་ཚོད་ག་ཏེ་འགྱོ་སྟེ་འབད་ས་ཅིག་རུང་ཏེ་གཞུང་འདི་ཚུ་གིས་ཏེ་སྨོ་ལགས། ཨམ་སྲུ་འདི་ཚུ་ཡ་ད་ཁྱོད་གདོང་ཁར་ཐོན་སྨ་རེ་ཝའི། ཁྱོད་ལྕོགས་གྲུབ་འདུག། ཁྱོད་གདོང་ཁར་ཐོན་དགོ་ཝའི། ཁྱོད་བཅའ་མར་གཏོགས་ཟེར་སླབ་པ་ཁྲིམས་ལས་འགལ་བའི་གི་ལཱ་ཨིན་མས་སྨོ་ལགས། ཏེ་ད་ཨམ་སྲུ་འདི་ཚུ་གདོང་ཁར་ཐོན་དགོཔ་གནམ་མེད་ས་མེད་ཁག་ཆེ་ཟེར་ ཕྱོགས་ནང་ལུ་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་གོ་བ་བརྡ་སྤྲོད་འབདཝ་འབད་ཟེར་མེན་པ་ལགས། ཏེ་འདི་ཚུ་གོ་བ་བརྡ་སྤྲོད་འབདཝ་ད་ལུ་ང་བཅས་ཀྱིས་འདི་ཚུ་ལུ་ཡིད་ཆེས་དང་ནི་ར་བསྐྱེད་དེ་གིས་ཏེ་ང་བཅས་གུས་ཞབས་འབད་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་འབད་ནི་འདི་གིས་ཏེ་གཅིག་འདི་ང་གིས་གདོང་ཁར་ཐོན་དགོ་མི་དོན་དག་འདི་ཨ་ནི་ལགས། ཏེ་རོགས་ཨམ་ཅིག་རོགས་ཀྱིས་མ་དངུལ་གནམ་མེད་ས་མེད་བཙུགས་ཏེ་གིས་སྨོ་ལགས། ཨམ་སྲུ་གདོང་ཁར་ཐོན་ཟེར་རོགས་ཀྱིས་དེ་སྦེ་རྒྱབ་སྐྱོར་འབདཝ་ད་ལུ་ཏེ་རང་གི་ཏེ་ད་རང་གི་འགན་ཁུར་ཨིན་སྨ་རེ། ད་བཅའ་མར་གཏོགས་དགོཔ་འདི་ཁག་ཆེ་ཟེར་མནོ་སྟེ་གིས་ཏེ་གདོང་ཁར་ཐོན་ཡི་ཟེར་ཞུ་ནི་ལགས། ད་གཅིག་འདི་ད་ང་བཅས་ར་ཨམ་སྲུ་ཆ་ཁྱབ་ཀྱིས་དེ་སྦེ་དེ་བཟུམ་གྱི་ད་ས་གོ་སྐབས་ག་ཅི་བཟུམ་ནང་ལེན་ཏེ་འབད་དེ་འབད་ཟེར་ཞུ་རུང་ཨ་ནི་སྦེ་མ་ཐོན་པར་འདུག། ཏེ་ད་ཁྱོད་ར་ད་རེས་ཨ་ནི་བཟུམ་སྦེ་གོ་སྐབས་ལེན་ཏེ་གིས་སྦེ་གདོང་ཁར་འོངམ་ད་ལུ་དཔའ་ཉམས་ཅིག་གཞན་དང་མ་འདྲཝ་ཅིག་དེ་སྦེ་མཐོངམ་མས་ག། དེ་ལས་ལྷག་པར་དུ་ད་རྒྱབ་སྐྱོར་ཅིག་ང་བཅས་ར་མི་སེར་གྱི་ཁ་ཐུག་ལས་ག་དེ་སྦེ་འོང་ག། ག་ཅི་སྨོ་ཟེར་བ་ཅིན་མི་སེར་གྱིས་བློ་ག་དེ་སྦེ་རྐྱབ་སྨོ་ཟེར་བ་ཅིན་གཞན་རྣམས་ཀྱིས་ཏེ་རྒྱབ་སྐྱོར་ག་ཅི་འབད་ནི། ང་བཅས་ར་ཨམ་སྲུ་གིས་ཨམ་སྲུ་ལུ་ར་རྒྱབ་སྐྱོར་མི་འབད་ཡ་ས་ཟེར། ད་ཨ་ནི་བཟུམ་འདི་ཚུ་ཁྱོད་ར་གིས་གསན་གསནམ་འོང་། ཨ་ནི་ལུ་ཚོར་སྣང་ཅིག་ག་དེ་སྦེ་བསྐྱེདཔ་མས། ད་ཨ་ནི་མི་གཞན་གྱིས་ཏེ་ག་ཅི་རྒྱབ་སྐྱོར་འབད་ནི། ད་ང་བཅས་ར་ཨམ་སྲུ་གིས་ར་རྒྱབ་སྐྱོར་མིན་འདུག་ས་ཟེར། ཨ་ནི་ འདི་འདི་གསུང་བདེན་ལགས། ག་ཏེ་འགྱོ་རུང་ད་དེ་སྦེ་ག་ར་གིས་དེ་སྦེ་ར་སླབ་མས་ལགས། ཨམ་སྲུ་གིས་ཨམ་སྲུ་རྒྱབ་སྐྱོར་མི་འབད་ཟེར། ཏེ་ད་ང་ར་གིས་མནོ་བསམ་ལེགས་ཤོམ་སྦེ་བཏང་སྦེ་བལྟ་བ་ཅིན་ཨམ་སྲུ་གིས་ཨམ་སྲུ་རྒྱབ་སྐྱོར་འབད་བ་ལུ་ཨམ་སྲུ་ཕར་སྨོ་ལགས་ལྕོགས་གྲུབ་ཏེ་རོགས་མི་སེར་འདི་ཚུ་ལུ་ཕྱག་ཞུ་ཚུགས་མི་མི་སེར་འདི་ཚུ་གི་ད་སྟབས་བདེཝ་མ་བདེཝ་ག་བཟུམ་ཅིག་འདུག་ག་སེལ་ཚུགས་མི་འདི་ཚུ་དགོ་པས་པ་ལགས། ཏེ་ད་ཨམ་སྲུ་གིས་ཨིན་ད་ང་བཅས་ཨམ་སྲུ་ལུ་རྒྱབ་སྐྱོར་ཡོད་ད་ཟེར་སླབ་སྦེ་དེ་སྦེ་གདོང་ཁར་ཐོན་པ་ལུ་དེ་སྦེ་མི་བཏུབ་པས་པ་ལགས། ཏེ་མ་པ་རྒྱབ་སྐྱོར་མེདཔ་འདི་མེན་ཟེར་ཞུ་ནི་ལགས། ཨམ་སྲུ་གིས་ཨམ་སྲུ་ལུ་རོགས་རྒྱབ་སྐྱོར་འབདཝ་མས་ལགས། འབད་མི་འདུག་ལགས་ར། ཏེ་དེ་འབདཝ་ད་ལུ་ཏེ་རང་ཏེ་ད་འབད་ཚུགས་མི་སྨོ་ལགས། ཆ་ཨ་ཙི་ཙི་ད་གདོང་ཁར་ཐོན་ཏེ་གིས་ཏེ་ཨ་ཙི་ཙི་ད་མི་སེར་ལུ་སྨོ་ལགས་ལེགས་ཤོམ་སྦེ་གོ་བ་བརྡ་སྤྲོད་འབད་ཚུགས་མི་ཅིག་མི་སེར་ཚུ་གིས་ཏེ་འདི་ར་བཏངམ་མས་ཟེར་ཞུ་ནི་ལགས། ཏེ་ད་ང་བཅས་ཀྱི་ད་ཅི་ནཱ་ལས་སྦེ་གསུངས་དེས་པ་ལགས། ང་བཅས་རྫོང་ཁག་20་ནང་ལུ་འཐུས་མི་165་ནང་ལས་ཨམ་སྲུ་ང་བཅས་འཐུས་མི་དགུ་ར་ཨིན་མས་ཟེར། ཏེ་ང་བཅས་ད་ཨ་ཙི་ཙི་ད་དུས་ཅི་གི་གནམ་ལོ་2018་ཀྱི་བཙག་འཐུ་ལུ་འདི་ཨམ་སྲུ་ང་བཅས་དགུ་འབད་དེ་འབད་ཟེར་ཞུ་རུང་འདི་དཔེ་སྟོན་བཟུམ་ཨིན་མས་པ་ལགས། ཏེ་ང་བཅས་ཨམ་སྲུ་ཚུ་གིས་ད་ང་བཅས་ལས་རོགས་ཡོན་ཏན་ཡོད་མི་ཤེས་ཚད་ཡོད་མི་འདི་ཚུ་ཡོད་ལགས། ཏེ་ང་བཅས་ལས་ཏེ་ལྕོགས་ཤོས་ཡོད་སྨོ་ལགས། དེ་འབདཝ་ད་ང་བཅས་ད་ཨ་ཙི་ཉམས་མྱོང་ཡོད་མི་དང་དེ་ལས་ཤེས་མི་འདི་ཚུ་གིས་ཏེ་རྒྱབ་ཁར་སྦེ་སྡོད་ནི་མེན་པར་ཏེ་གདོང་ཁར་སྦེ་ཏེ་སྨོ་ལགས་དེ་བཟུམ་གོ་སྐབས་རོགས་ཡར་ལས་འདྲ་མཉམ་དང་འདྲ་སྟེ་སྦེ་གནངམ་ད་ལུ་ཏེ་ང་བཅས་ཀྱིས་གོ་སྐབས་ལེན་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ད་མཇུག་ར་ཅིག་ཨ་ནི་ཞུ་ནི་འདི་ད་ང་བཅས་ར་ཅིག་ཨ་ནི་སྦེ་མར་མི་སེར་དང་འབྲེལ་བ་འཐབ། ད་ང་བཅས་རའི་གི་ཚོགས་སྡེ་གི་བཙག་འཐུ་འདི་ཡོདཔ་ཧ་ལམ་ཏེ་གདོང་ཁར་དཔག་ཚུགས་ཅིག་འབདཝ་ད་ལུ་མི་སེར་གྱི་གནས་སྟངས་འདི་ཁྱོད་ཀྱི་ཚོར་སྣང་ལུ་ག་དེ་སྦེ་བྱུངམ་མས་ག། ད་ཏེ་ག་ཨེམ་ཅིག་གིས་སླབ་དོ་བཟུམ་སྦེ་ཀུན་དགའ་དོན་གྲུབ་ཟེར་སྨོ་ལགས། ང་བཅས་ར་དངུལ་གྱི་ཏེ་ད་ཕྱོགས་ཁ་ཐུག་ལུ་གཡོ་སུ་ཅིག་མི་འགྱོ་ཡ་ག། མི་སེར་གྱིས་ཏེ་ད་ཨ་ནི་བཟུམ་མི་བློ་རྐྱབ་མི་ཨ་ནི་སྦེ་འདུག་པ་ལགས། ཁོ་ར་ལྕོགས་གྲུབ་ག་དེ་སྦེ་ཡོད་རུང་མོ་ར་ལྕོགས་གྲུབ་ག་དེ་སྦེ་ཡོད་དགོ་རུང་ཡོད། ཏེ་ཨ་ནི་བཟུམ་ཏེ་ད་ཀུན་དགའ་དོན་གྲུབ་ཀྱི་ཕྱོགས་ལུ་ཅིག་མི་འགྱོ་ག་ཟེར་ཨ་ནི་བཟུམ་འདི་ཚུ་མི་སེར་གྱིས་ལེགས་ཤོམ་སྦེ་ང་བཅས་ར་གི་ཨ་ནི་ནང་ལུ་འདེམས་ངོ་འདི་ད་དང་འདོད་ཅན་གྱི་མི་ངོམ་འདི་ཚུ་ང་བཅས་ཀྱིས་གདམ་འཐུ་འབད་བའི་གི་སྐབས་འདི་ལུ་ཨ་ནི་བཟུམ་ཅིག་དགོ་ཟེར་མི་འདི་ཁོང་གི་སེམས་ཁ་ལུ་འདུག་ག་མིན་འདུག་ག། ཡང་ཁོང་རའི་གི་ཁེ་གྱོང་ལུ་ད་ལྟོ་གི་ཏེ་ཡུདཔ་ཐེངས་ཅིག་གི་དོན་དག་འདི་གིས་སྦེ་འབད་མི་ཨ་ནི་གནས་སྟངས་ག་དེ་སྦེ་མཐོངམ་མས་ཁྱོད་ཀྱིས། ད་འདི་གི་ཐད་ཁར་ལྷོདཔ་ད་ལུ་འབདན་ད་ང་ཐད་རི་བ་རི་ད་དེ་སྦེ་ཨིན་ཟེར་ཏེ་ང་ཞུ་མི་ཤེས་ལགས། ཨ་ནི་འདི་ད་ང་ར་གི་ཐད་ཁར་འབད་བ་ཅིན་སྨོ་ལགས། ང་ར་འདི་ད་གནམ་མེད་ས་མེད་ད་མི་ཉམ་ཆུང་གི་བུམོ་ཅིག་ཨིན་ལགས་ང། ད་ང་བཅས་ལུ་ད་རྒྱུ་དང་སྟོབས་དེ་བཟུམ་གྱི་ཐད་ཁར་ཡོད་མི་ལགས་ཨ་ནི་བཟུམ་སྦེ། ཏེ་མ་པ་ཡོད་མི་འདི་ཚུ་ལུ་ཏེ་མི་ཚུ་གིས་དེ་སྦེ་རྒྱགས་ཏེ་འགྱོ་དོ་འོང་ག་ཡང་མ་ཤེས་ལགས། ཏེ་ངེའི་འདི་ཐད་ཁར་འདི་ད་དེ་སྦེ་མེད་ནི་འདི་གིས་དེ་སྦེ་གདོང་ཁར་ཐོན་ཏེ་ག་གིས་དེ་སྦེ་སླབ་སྟེ་གིས་འོང་ཡང་མ་འོང་ལགས་དེ་སྦེ། མ་པ་ང་བཅས་གཡུས་ཁ་ལས་ཕར་འགྱོ་འབདཝ་ད་ལུ་མ་པ་འདི་ལོ་རྒྱུས་ཕར་དང་ཚུར་ལས་གོ་སྟེ་གིས་འབདཝ་ད་ལུ་ད་དགའ་མི་འདི་ཚུ་གིས་ཡ་ཡ་སླབ་མས། མ་དགའ་མི་ཚུ་གིས་མ་ཡ་སླབ་མས་སྨོ་ལགས། གོ་སྟེ་གིས་འབདཝ་ད་ལུ་མ་པ་གནས་སྟངས་ནི་ལེགས་ཤོམ་སྦེ་བལྟ་བ་ཅིན་འདི་རང་འདི་ནང་ལུ་བཅའ་མར་གཏོགས་དོ་ད་གོ་སྐབས་ལེན་དོ་ཟེར་སླབ་ད་ལུ་དང་པ་རྒྱུ་དགོ་པའི་གི་ལོ་རྒྱུས་བཟུམ་སྦེ་ཐོནམ་མས་ལགས། ཏེ་གཉིས་པ་ཟེརཝ་ད་ལུ་ཏེ་རང་གི་རྒྱབ་དང་སྒྲིང་སྒྲིང་སྲིད་བྱུས་ཀྱི་མི་ཨ་ཙི་སྒྲིང་སྒྲིང་ཅིག་དགོ་ནི་མས་པ་ལགས། ཏེ་འདི་གཉིས་མེད་པ་ཅིན་ད་མ་པ་ལས་ར་ད་བཅའ་མར་གཏོགས་མ་ཚུགས་པའི་གི་གནས་སྟངས་བཟུམ་སྦེ་རོགས་ཀྱིས་དེ་སྦེ་སླབ་མཐོངམ་མས་ཟེར་ཞུ་ནི་ལགས། ལགས། བཀའ་དྲིན་ཆེ། ཕྱག་རྡོར་གྱིས་ད་ཁྱོད་ར་གི་ཏེ་ད་ཚུན་ཚོད་ཀྱི་ཉམས་མྱོང་དེ་ལས་ད་ལྟོ་ང་བཅས་ར་གི་དར་དཀར་རྫོང་ཁག་ནང་ལུ་རྒེད་འོག་14་གི་ཏེ་ད་འདི་ནང་གི་གནས་སྟངས་དེ་ལས་སྟབས་བདེཝ་མ་བདེཝ་ག་ཅི་ཡོདཔ་ཨིན་ན་དེ་ཚུ་ག་ར་གསལ་ཏོག་ཏོ་སྦེ་གསུངས་པའི་ཁར་ལུ་དེ་གི་གདོང་ལེན་ཚུ་ཡང་ག་དེ་སྦེ་འབད་བ་ཅིན་དྲག་ག་ཏེ་ག་ར་ལེགས་ཤོམ་སྦེ་གསུངས་གནང་ནི། ལྷག་པར་དུ་ད་ཁྱོད་ར་ཨམ་སྲུ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་འདི་ནང་ལུ་བཅའ་མར་གཏོགས་དགོཔ་འདི་ང་བཅས་ར་ཨམ་སྲུ་གིས་གནམ་མེད་ས་མེད་ཁག་ཆེཝ་དེ་གི་ནང་དོན་གཉིས་ལས་ཏེ་ད་ད་རེས་ནངས་པ་ང་བཅས་ར་གོ་སྐབས་འདི་འདྲ་མཉམ་སྦེ་ཡོདཔ་ལས་བརྟེན་ཏེ་གིས་སྦེ་དེ་ཚུ་ཡང་ག་ར་ཏེ་ད་ཁྱོད་ར་གིས་གདོང་ཁར་ཐོན་ཏེ་གིས་སྦེ་ཏེ་ང་བཅས་ར་གི་འབྲུག་པའི་གི་མི་སེར་ཨམ་སྲུ་ ཏེ་ཁྱོད་བཟུམ་སྦེ་ཡོད་མི་ཆ་ཁྱབ་ཀྱིས་ཏེ་ལེགས་ཤོམ་སྦེ་ར་ཏེ་ཁྱོད་བཟུམ་སྦེ་ར་གདོང་ཁར་ཐོན་ཏེ་གིས་སྦེ་འོང་ཚུགས་པའི་གི་ཏེ་ཁྱོད་ར་ཁ་ཐུག་ལས་དེ་བཟུམ་ཏེ་སེམས་ཤུགས་དང་སྤྲོ་བ་འདི་ཚུ་ག་ར་ལེགས་ཤོམ་སྦེ་བཤད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ད་རིས་ལྷག་པར་དུ་ཡང་ང་བཅས་ཁ་ཐུག་ལས་ཏེ་ང་བཅས་ཀྱི་དེ་བཟུམ་མའི་གི་ལས་རིམ་ནང་ལུ་གོ་སྐབས་དང་པ་ལེན་མི་ཏེ་དར་དཀར་ན་རྫོང་ཁག་ནང་ལས་ཕྱག་དོ་ཁྱོད་ར་ཨིན་པས། ཏེ་འདི་ལུ་ཡང་ང་བཅས་ཀྱིས་དམིགས་བསལ་གྱི་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལུ་ལས་རིམ་གཟིགས་མི་ག་ར་ལུ་ཏེ་ད་རིས་ཀྱི་ལས་རིམ་འདི་དེ་ཅིག་སྦེ་མཇུག་བསྡུ་ཡི། བཀའ་དྲིན་ཆེ། དོ་རུང་ཡང་ནངས་པ་དེ་བཟུམ་སྦེ་ར་ཏེ་ད་དང་འདོད་ཅན་གྱི་མི་ངོམ་གཞན་མི་འདི་ཚུ་དང་གཅིག་ཁར་ལུ་འཕྲོ་མཐུད་དེ་གིས་སྦེ་ར་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ།